ཐད་ཀར་དུ་བར་ཚོགས་དྲུང་གི་འཐུས་མི་ལས་ད་རུང་བློན་ཆེན་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་དེ་བཀོད་ད་ལགས། བཀའ་དྲིན་ཆེ་ལགས། ཏེ་ངེ་གི་དྲི་བ་འདི་ཏེ་མི་རྗེ་བློན་ཆེན་ལུ་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། འདི་གི་རྒྱབ་ཁུངས་ཨ་ཙི་ཞུ་བ་ཅིན་འདི་ཏེ་རྒྱ་འབྲུག་གཉིས་ཀྱི་ཏེ་གློག་མེ་ལས་འགུལ་གྱི་མཐུན་འབྲེལ་འདི་ཏེ་འཛམ་གླིང་ནང་དཔེ་ལྟ་བཏུབ་པའི་གི་ཏེ་མཐུན་འབྲེལ་ཅིག་ལུ་ཏེ་ཨ་ནེ་སྦེ་གནས་ཏེ་ཡོདཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མང་སྡེ་ཆུ་གློག་མེ་ལས་འགུལ་བཟོ་སྐྲུན་འདི་ཡང་ཏེ་དུས་ཚོད་ཁར་མཇུག་བསྡུ། ཏེ་འདི་གིས་ཏེ་ང་བཅས་ར་གི་རྒྱལ་ཁབ་ད་ལྟོ་ནད་ཡམས་ཀྱི་རྐྱེན་གྱིས་འབད་བའི་འདི་ཏེ་དཔལ་འབྱོར་གྱི་གནས་སྟངས་འདི་ཡང་ཏེ་སྐྱོ་དྲགས་ཅིག་ལུ་ཏེ་ཨ་ནེ་སྦེ་འགྱོ་འབད་བའི་འདི་ཨ་ནེ་སྦེ་སྡོདཔ་ད་ཏེ་མང་སྡེ་ཆུ་གློག་མེ་ལས་འགུལ་འདི་གིས་ཏེ་ཕན་པ་སྦོམ་སྦེ་ར་འབྱུང་། ཏེ་ལོ་རེ་རེ་ལུ་ཏེ་ལོ་གཅིག་ལུ་2020ལུ་འབད་བ་ཅིན་ཏེ་འོང་འབབ་ཏེ་ཐེར་འབུམ་11ལྷགཔ་ཅིག་ཏེ་ང་བཅས་རྒྱལ་ཁབ་ལུ་ཁེ་ཕན་ཨ་ནེ་སྦེ་འབྱུངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ཏེ་སྤུ་ན་གཙང་ཆུ་དང་པ་འདི་ཏེ་སྔོན་མ་ལས་ར་མཇུག་བསྡུ་དགོཔ་ཨིན་རུང་ཏེ་ཌེམ་སའིཊ་ནང་ཏེ་ཇི་ཨོ་ལོ་ཇི་ཀལ་སར་པ་རའི་ཛེས་ཞུ་མི་ཏེ་ང་བཅས་ར་གི་གཏེར་ཁའི་རྐྱེན་ངན་ཚུ་ཐོན་ཏེ་ཨ་ནེ་སྦེ་འབད་འབད་ཞིནམ་ལས་ཏེ་ལོ་བརྒྱད་དེམ་ཅིག་ཨ་ནེ་སྦེ་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་བརྒྱད་དེམ་ཅིག་འགྱོ་རུང་ཏེ་ཐབས་དང་གནས་སྐབས་ཐབས་ཤེས་འདྲ་མིན་སྣ་ཚོགས་ཡང་བཏོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ར་འབད་རུང་ཏེ་ད་ལྟོ་འབད་རུང་ཏེ་གཏན་འཁེལ་མ་འགྱོ་བར་ཏེ་ཨ་ནེ་སྦེ་འདུག། ཏེ་དུས་ཡུན་འདི་གནམ་མེད་ས་མེད་ཕར་འགྱངས་འགྱོ། ཏེ་ཟད་འགྲོ་ལོག་ལྟབ་གསུམ་ལྟབ་སྦེ་ཡར་སེང་འགྱོ། ཏེ་ཨ་ནེ་སྦེ་འབདཝ་ད་ཏེ་ཤུལ་ལས་གློག་མེ་གི་ཐོན་སྐྱེད་ཐོན་ཏེ་ར་འབད་རུང་ཏེ་གློག་མེ་གི་གོང་ཚད་འདི་ཡང་ཏེ་ཊེ་རིཕ་ཟེར་ཞུ་ནི་མས། ཏེ་ཊེ་རིཕ་འདི་ཡང་ཏེ་གནམ་མེད་ས་མེད་གོང་ཚད་སྦོམ་སྦེ་འགྱོ་འབདཝ་ད་ཏེ་ང་བཅས་སྤུ་ན་གཙང་ཆུ་དང་པ་གི་གློག་མེ་ལས་འགུལ་གྱི་འདི་གི་ཁེ་ཕན་འདི་ག་དེ་སྦེ་འོང་ག། ཕི་ཟི་བི་ལི་ཊིས་ག་དེ་སྦེ་འོང་ག། འདི་ཡང་ཏེ་ཚ་གྱང་ལངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་འབདཝ་ལས་བརྟེན་ཏེ་ཏེ་ད་ལྟོ་གཞུང་གི་ཁ་ཐུག་ལས་ཏེ་ས་ཕན་གཞན་ཏེ་གི་ཁྱད་ཆོས་ཚུ་འདི་ཏེ་ཐརཌ་པར་ཊི་ཚུ་འདི་ར་ཏེ་ཆུ་བྱ་ཏེ་བ་རཱཇ་ཟེར་ཞུ་མི་འདི་རྐྱབ་ནི་གི་ཏེ་རྩིས་ཁྲ་དང་ས་ཁྲ་ཚུ་ཡང་ཏེ་གྲ་སྒྲིག་འགྱོ་སྟེ་འདི་གི་སྙན་ཞུ་ཡང་ཏེ་གཞུང་ལུ་ལྷོད་དེ་ཡོད་ཟེར་ཏེ་ཨ་ནེ་སྦེ་གོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་འབདཝ་ལས་བརྟེན་ཏེ་ཏེ་ད་ལྟོ་གཞུང་གི་ཁ་ཐུག་ལས་ཏེ་གྲོས་ཐག་བཅད་ནི་འབད་རུང་འདྲ་ཐུགས་ཐག་བཅད་ནི་འབད་རུང་འདྲ་ཏེ་ག་དེ་མགྱོགས་མགྱོགས་ཏེ་གཞུང་གི་ཁ་ཐུག་ལས་ད་ལྟོ་ཡང་ཕྱག་ཞུ་སྟེ་ར་འདུག། ཏེ་ཨ་ནི་འདི་ཐུགས་ཐག་བཅད་ཞིནམ་ལས་ཏེ་མགྱོགས་པ་ར་མཇུག་བསྡུ་ནི་གི་འཆར་གཞི་ཚུ་ག་དེ་སྦེ་བསམ་སྟེ་ཡོད་ག་ཏེ་ཚོགས་མང་ལུ་ཞུ་དགོ་པའི་གི་ཞུ་བ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འདི་གི་ལན་ཅིག་ད་རུང་བློན་ཆེན་ངོ་ལས་ཕུལ་དགོ་ནི་མས་ལགས། ལགས། བར་ཚོགས་དྲུང་གི་འཐུས་མི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ། མ་གཞི་ཏེ་ད་སྤུ་ན་གཙང་ཆུ་ལས་འགུལ་གྱི་དབང་འཛིན་གྱི་ཁྲི་འཛིན་སྦེ་ཏེ་ང་བཅས་ར་བློན་པོ་བཞུགས་ནི་འདི་གིས་ཁོ་ར་འདི་གི་ལན་གསུང་དགོ་མནོ་སྟེ་བཞུགས་བཞུགསཔ་ཨིན་རུང་དྲི་བ་འདི་ང་ར་ལུ་བཀོད་གནང་ནི་འདི་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་ངེ་མང་འཛོམས་གུ་དྲི་བ་ཏེ་རུང་རང་སོའི་གི་ལྷན་ཁག་གི་བློན་པོ་ཡོད་ཤུལ་ལས་དྲི་བ་ལན་ཞུ་ནི་གོ་སྐབས་མི་ཐོབ་པས། ད་རིས་ང་ལུ་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། མ་པ་གློག་མེ་འཕྲུལ་ཁང་གི་ལོ་རྒྱུས་ཚོགས་ཁང་ནང་ལོག་ཅི་ལོག་ཅི་ཐོན་ཡི་ལགས། ད་ཨ་ནི་ང་ར་གིས་ཞུ་ཡི། ད་ཨ་ནི་གློག་མེ་འཕྲུལ་ཁང་གི་ལཱ་འདི་ཨིན་མས་ཟེར་མནོ་སྟེ་གིས་སྦེ་རྟ་ཞཝ་ཆུ་བརྒལ་ནི་མེན་མས་ཟེར། ཐངམ་ཉི་མའི་འགྲོས་དང་བསྟུན་སྡོད་དགོ་མི་གི་ལཱ་ཅིག་ཨིན་མས་ཟེར་ང་ཧེ་མ་ཡང་ཞུ་ཡི་ལགས། ད་ལྟོ་ཡང་དེ་སྦེ་ར་ཞུ་དོ་ཟེར་ཞུ་ནི་སྦེ། ཏེ་མ་པ་དྲི་བ་ནང་འབད་བ་ཅིན་ཏེ་ཕར་མ་བཏུབ་མི་འདི་བཅོ་ཁ་ག་དེ་སྦེ་རྐྱབ་ཅི་ག། བ་རཱཇ་རྐྱབ་ནི་གི་འཆར་གཞི་འདུག། ཨ་ནི་ཚུ་གུ་ཏེ་ང་བཅས་ཀྱིས་ཐུགས་ཐག་ཅིག་ག་དེ་སྦེ་བཅད་ཅི་ག་ཟེར་མས། ཐུགས་ཐག་འདི་ང་བཅས་ཀྱིས་བཅད་དགོ། སྔོན་མ་གི་ཡི་གུ་ཡིག་ཆ་ཚུ་མཇལ་སྦེ་འབདཝ་ད་ལུ་ཐུགས་ཐག་བཅད་དགོ་བདེ་ཏོག་ཏོ་གི་ཡི་གུ་ཡིག་ཆ་ཡོད་པ་ཅིན་ཐུགས་ཐག་བཅད་དགོ་བདེ་ནི་མས་ལགས། ད་སྔོན་མ་གི་ཟིན་བྲིས་ཡི་གུ་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ཐུགས་ཐག་བཅད་ནི་གི་དབང་ཚད་བརྒྱ་ཆ་ལས་བརྒྱ་ཆ་ང་བཅས་ལག་པར་མིན་ནུག་ཟེར་ཞུ་ནི་སྦེ། ད་ཨ་ནི་ད་ལྟོ་ཁོ་ར་གིས་ག་ར་ཚིག་ཅིག་ནཱ་གསུངས་ཏེ་ཏེ་ད་སྤུ་ན་གཙང་ཆུ་དང་པ་ལས་འགུལ་དང་པ་འདི་2008ལས་འགོ་བཙུགས་ནུག། ཏེ་འཆར་དངུལ་འདི་ཡོདཔ་ཅིག་ཧ་ལམ་ཐེར་འབུམ་35དྲུག་ཅིག་སྦེ་ལྔ་དྲུག་ཅིག་ནང་གྲུབ་ཚུགས་པའི་གི་འཆར་གཞི་ཅིག་སྦེ་འགོ་བཙུགས་ནུག་ལགས། ཏེ་2013ནང་ལུ་འཆར་གཞི་གི་ལོག་སྟེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཐེར་འབུམ་80ལྷགཔ་ཅིག་གུ་འཛེགས་ཡར་སོ་ནུག། ཏེ་ལོ་10ཐམ་དེ་ཅིག་གི་ཧེ་མ་གི་ལོ་རྒྱུས་མས། ད་ལྟོ་ཟིན་བྲིས་བཏབ་པ་ཅིན་ཏེ་ཐེར་འབུམ་100གིས་ལང་ཚུགས་པའི་གི་བློ་མེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ལཱ་གཞན་མི་འདི་ཚུ་འདི་ག་ར་ཡོདཔ་ཅིག་བརྒྱ་ཆ་ལས་8090ཐམ་པ་ཅིག་གྲུབ་སོ་ཡི་ལགས། ཏེ་ད་ཨ་ནི་ད་ལྟོ་ཆུ་བྱ་འདི་ཌེམ་འདི་གུ་ཐད་ཁར་ལྷོདཔ་ད་ལུ་ཏེ་ནཱ་ཨེ་ཧ་ཏོ་གི་ང་བཅས་དགའ་ཚལ་ལུང་ལས་མར་གྱི་གྱེན་འདི་མས་ལགས། ག་རི་ལམ་འོག་ལས་མར་ཡོད་མི་འདི། ཨོ་ནི་ཕར་ད་རྩི་རང་གི་གཞུང་ལམ་གྱི་འོག་ལས་མར་ཡོད་མི་གི་གྱེན་འདི་ཏེ་མར་ཁོང་གིས་ཕའུན་ཌེ་ཤཱན་བཙུགས་ཏེ་འབདཝ་ད་ར་ཕར་ལས་མར་ས་ཞུ་འོང་མས་ཟེར། ཏེ་རོགས་ཁོང་གིས་འབད་བ་ཅིན་ཏེ་བཏུབ། གནས་སྐབས་ཁོང་གི་ནང་ཡོད་བཅོ་ཚུགསཔ་ཟེར་མས་འབད་ཚུགསཔ་ཟེར་མས། ཏེ་ང་བཅས་གཞུང་གནས་འགོ་བཙུགས་པའི་སྒང་ཨ་ནེམ་ཅིག་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། བློ་མི་བདེ་ཤུལ་ལས་ད་མ་སྟབས་མ་བདེཝ་རེ་ཐོན་པ་ཅིན་ཏེ་ང་བཅས་ར་འབྲེལ་བ་མེད་པའི་གི་ཨིན་ཌི་པེན་ཌེནཊ་མཁས་མཆོག་ཅིག་བཙུགས་སྦེ་ཚར་ཅིག་བལྟ་གེ་ཟེརཝ་ད་ལུ་ཏེ་རོགས་རྒྱ་གཞུང་གི་ཧོངས་ལས་ཏེ་བལྟ་མ་དགོཔ་བཟུམ་ཅིག་ང་བཅས་ཧོངས་ལས་ཏེ་བལྟ་དགོཔ་བཟུམ་ཅིག་སྦེ་ལུས་ནུག་ལགས། ད་ཨ་ནི་ང་བཅས་འོང་སྦེ་སྦེ་ཏེ་ང་བཅས་ཀྱི་བློ་འདི་འཕྲོ་མཐུད་དེ་སྦེ་འབདཝ་ད་ལུ་ཏེ་ལོ་རྒྱུས་འདི་དེ་ཚར་ཅིག་སྦེ་ར་བཞག་སྦེ་ཏེ་རོགས་ཏེ་ཌེམ་འདི་བཏུབ་བཟུམ་ཅིག་སྦེ་ར་གསུངས་ཏེ་ཟེར་ཞུ་ནི་སྦེ། དེ་ལས་ང་བཅས་ཀྱིས་དེ་ནང་ལུ་ཏེ་མཁས་མཆོག་གཅིག་དང་གཉིས་ཀྱིས་མི་བཏུབ་ནི་འོང་ནི་མས། མ་པ་ལས་ར་དོགས་པ་མེདཔ་སྦེ་ཏེ་རོགས་ཚར་ཅིག་ལེགས་ཤོམ་སྦེ་བལྟ་ད་གེ་ཟེར་འགྲོ་སོང་རང་གིས་བཏང་སྟེ་ར་ཏེ་ང་བཅས་འཛམ་གླིང་ནང་གི་མཁས་མཆོག་ཚུ་གི་གྲས་ལས་བསལ་ཏེ་གིས་སྦེ་མཁས་མཆོག་དབྱེ་ཁག་གསུམ་བཙུགས་ཏེ་གིས་སྦེ་ང་བཅས་བལྟ་ཡི་ལགས། ཁོང་རའི་དབྱེ་ཁག་ཚུ་གི་བར་ན་ལུ་མཁས་མཆོག་ཚུ་གི་བར་ན་ལུ་འབྲེལ་བ་མེད་པར་ཨིན་ཌི་པེན་ཌེནཊ་སྦེ་བལྟཝ་ད་གསུམ་ཆ་ར་གིས་ཏེ་བློ་གི་ཚིག་གཡས་དང་གཡོན་ལས་ག་དེ་སྦེ་གོ་རུང་བཅུད་དེ་ཏེ་ཌེམ་འདི་མི་བཏུབ་ནི་བཟུམ་སྦེ་འདུག། ཉེན་ཁ་སྦོམ་འདུག་ཟེར། བ་རཱཇ་འདི་དྲག་པས་ཟེར་གྱི་ཏེ་ད་གྲོས་འབུལ་ང་བཅས་འབད་ས་ལྷོད་ཅི། ཨ་ནི་ང་བཅས་ཀྱིས་རྒྱ་གཞུང་ལུ་དེ་སྦེ་ར་ཕུལ་ཡི་ཟེར་ཞུ་ནི་སྦེ། ད་ང་བཅས་འབད་བ་ཅིན་བ་རཱཇ་རྐྱབ་ནི་ཌེམ་འདི་ཉེན་ཁ་འདུག་ཟེར་ཏེ་ནཱ་མཁས་མཆོག་ཚུ་ག་ར་གིས་དེ་སྦེ་སླབ་མས་ཟེརཝ་ད་ལུ་ཨ་ནི་ལན་འདི་ད་ལྟོ་ང་བཅས་འབད་ས་མ་ལྷོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་ལྷོད་ནི་འདི་གིས་ད་ལྟོ་ང་གིས་ལན་འདི་ཐད་རི་བ་རི་ཌེམ་རྐྱབ་ནི་ཨིན་ན་བ་རཱཇ་རྐྱབ་ནི་ཨིན་ན་ཏེ་ང་གིས་ནཱ་ཞུ་མི་ཚུགས་པས་ཟེར་ཞུ་ནི་སྦེ། ཏེ་མ་པ་འདི་ཏེ་ས་གོ་འདི་རང་གི་རྒྱལ་ཁབ་ནང་ཨིན་མས། ཨིན་རུང་ར་རང་གི་རྒྱལ་ཁབ་ནང་འབད་ནི་འདི་གིས་རང་གིས་བལྟ་འབད་གེ་ཟེར་མནོ་བ་ཅིན་འདི་དེ་སྦེ་མིན་ནུག་ལགས། ཏེ་མ་པ་ཁོ་ར་གིས་གསུངས་ཏེ་དྲི་བ་བཀོད་མི་འདི་གིས་ཏེ་ད་ཤུལ་ལས་འབད་བ་ཅིན་ཏེ་ད་མ་ཊེ་རིཕ་འདི་ང་བཅས་ཀྱིས་གློག་མེ་འདི་བཙོངམ་ད་ལུ་གོང་ཚད་གནམ་མེད་ས་མེད་འགྱོ་ནི་ཨིན་མས་ཟེར། ད་གོང་ཚད་འདི་ཏེ་དེ་ནང་ལུ་ཏི་རུ་གི་རྩིས་རྐྱབ་ཐངས་རྣམ་པ་གཉིས་གསུམ་ཅིག་འདུག་ལགས། ཏེ་ཡོདཔ་ཅིག་ཧ་ལམ་ཅིག་ཡུ་ནིཊ་ལས་ཏི་རུ་55ལས་སྦེ་ཏི་རུ་77དེ་རེ་གི་ནང་ཉེན་ཁ་འདུག་འགྱོ་ནི་གི་གོ་སྐབས་འདུག་ལགས། ད་ཨ་ནི་འབདཝ་ད་ད་ལྟོ་གི་གློག་མེ་འཕྲུལ་ཁང་འདི་ར་མཇུག་བསྡུ་ཚུགས་པ་ཅིན་འདི་ཏེ་ཉེན་ཁ་མེདཔ་འདི་འདི་མེན་མས། དེ་འབདཝ་ད་ཉེན་ཁ་འདི་ཆུང་སུ་ཅིག་མས། ག་ཅི་སྨོ་ཟེར་བ་ཅིན་གློག་མེ་འཕྲུལ་ཁང་འདི་རྐྱབ་པའི་སྐབས་ལུ་མ་དངུལ་ག་དེམ་ཅིག་འགྱོ་ཡི་ག་རྩིས་རྐྱབ་ཞིནམ་ལས་དེ་གུ་ལུ་ཏེ་གཟི་རྩིས་ཅིག་བཀལ་ཁེབ་སང་ཅིག་བཀལ་སྦེ་ཀོསཊ་པ་ལཱསི་ཟེར་འགྱོ་ནི་མས་པ་ལགས། ཏེ་དེ་གིས་འདི་གློག་མེ་འཕྲུལ་ཁང་འདི་ར་མཇུག་བསྡུ་ཚུགས་པ་ཅིན་ཏེ་གློག་མེ་ང་བཅས་ཀྱིས་མར་ལུ་བཏང་ནི་མས། མར་གཞུང་གིས་ཉོ་དགོཔ་སྦེ་ཏེ་ཡི་གུ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཁྱད་མེདཔ་བཟུམ་ཅིག་སྦེ་ཚོར་ཡི། སེམས་ཁར་ཚ་གྱང་ཅིག་འདི་འདུག་ལགས། ཨིན་རུང་ར་ག་དེམ་ཅིག་སྦེ་གློག་མེ་འཕྲུལ་ཁང་འདི་མཇུག་བསྡུ་མ་ཚུགས་པ་ཅིན་ཟེར། ཁོང་གིས་ཨིན་རུང་མེན་རུང་རུང་རྒྱ་གཞུང་གིས་བ་རཱཇ་འདི་ཌེམ་འདི་ར་རྐྱབ་དགོ་ཟེར། ང་བཅས་ཀྱིས་ཨིན་རུང་མེན་རུང་བ་རཱཇ་རྐྱབ་ནི་ཟེར་ཏེ་བློ་འདི་ཐག་འཁྱོལ་མ་ཚུགས་པ་ཅིན་དེ་ལས་འབདན་ད་ལས་ཕར་ད་ག་དེ་སྦེ་འབད་ན་གི་ཡི་གུ་ཚིག་ར་མིན་ནུག་ཟེར་ཞུ་ནི་སྦེ། ག་ར་གཞུང་གཉིས་ཀྱི་གུཌ་ཝིལ་གུ་བཀལ་བཞག་ད་ནུག་ལགས། ཏེ་བློ་མ་བདེ་ཞིནམ་ལས་གུཌ་ཝིལ་གུ་བཀལ་ཏེ་འགྱོ་མི་བཏུབ་ནི་འོང་ཟེར་གྱི་དོགས་པ་ཡང་སྦོམ་སྦེ་ཟཝ་མས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ད་ལྟོ་གི་འདི་ཏེ་ང་གིས་ལན་འདི་མེདཔ་མེན་མ་ཤེས་ན་ལན་མ་ལྷོད། ཏེ་མར་ལས་ཁོང་གིས་ལན་ལྷོད་སྦེ་ཏེ་ང་བཅས་ཧོངས་ལས་འདི་ཐད་རི་བ་རི་སྦེ་འབད་ཅི་འབད་དུམ་སྦེ་ཏེ་བ་རཱཇ་རྐྱབ་དགོ་པས་ར་ང་བཅས་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་བློ་ཡི་བཅུད་ཨ་ནེམ་ཅིག་ནང་ཡོད། ཏེ་སྤུ་ན་གཙང་ཆུ་གཉིས་པམ་འདི་འབད་བ་ཅིན་ལེགས་ཤོམ་སྦེ་ར་འགྱོ་དོ། གཞན་དུས་ཅི་སང་ཕོད་མཇུག་བསྡུ་ནི་ད་ནད་ཡམས་འདི་གིས་སྦེ་ཨ་ཙི་ཙི་མཇུག་བསྡུ་མི་ཚུགས་པས་ཟེར་སང་ཕོད་གཞེས་ཕོད་ཀྱི་ལོ་ནང་ལུ་23-24ནང་མཇུག་བསྡུ་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ།